ད་རྫོགས་པ་ཆེན་པོ་ཚུ་ནང་ལས་གསུངས་དོ་བཟུམ་སྦེ་དང་པ་དང་པ་ར་སེམས་ཉིད་སྐྱེ་བ་མེད་པ་ཨིན་པས། ད་དེ་ལས་རིག་པ་རང་བྱུང་གི་ཡེ་ཤེས་དེ་ཇི་ལྟ་བ་བཞིན་དུ་ངོ་འཕྲོད་མངོན་དུ་གྱུར། ད་དེ་ངོ་འཕྲོད་པའི་གི་རྗེས་སུ་ལུ་དེ་ལས་ང་བཅས་ར་ཆ་ཁྱབ་ཐག་གཅིག་ཐོག་ཏུ་བཅད་ཟེར། འོ་དེ་ལས་ད་ཆོས་ཐམས་ཅད་ག་དང་ག་ཏེ་འགྲོ་ས་མེད་པ་ཨིན་པས། དེའི་སྟེང་དུ་ལུ་ཆོས་ཐམས་ཅད་ཀྱི་མ་མཐའ་དེ་ནང་ལུ་བཅད་དེ་གི་སྦེ་དེ་ལས་ང་བཅས་ར་དེ་གི་ཐག་ཆོད་པ་ཅིག་ང་བཅས་རའི་སེམས་ལུ་ཐག་བཅད་མི་དེ་མེན་པ་ཤ། ཐག་ད་ང་བཅས་ར་ཡུདཔ་ཅིག་གིས་ར་དེ་ལས་ཐག་རང་གིས་བཅད་བཞགཔ་སྨོ། ད་ཨ་ནི་མི་བཏུབ། ད་ཐག་རང་གིས་བཅད་བཞག་བློ་རང་ཁ་ཆེ་ས་ཡོདཔ་ད་རང་གིས་ཐག་བཅད་མི་དེ་གིས་རང་མ་ཕན་པའི་ཐོན། ཐག་ཆོད་མི་ཅིག་དགོ་པས། ད་སེམས་ཀྱི་ཐོག་ལུ་དེ་ལས་དང་པ་ར་ངོ་རང་ཐོག་ཏུ་འཕྲོད་པ། དེ་ལས་ཐག་གཅིག་ཐོག་ཏུ་བཅད་པ། མཐར་གདེང་གྲོལ་ཐོག་ཏུ་བཅའ་བ་ཟེར་གསུངས་འདུག། འོ་ད་རྣམ་རྟོག་གྲོལ་ཚུལ་ལུ་དེ་ལས་མ་འདྲཝ་ལེ་ཤ་གསུངས་འདུག་ག། དེ་ལས་ཁོ་ར་རྣམ་རྟོག་གྲོལ་ཚུལ་ལུ་ལྔ་ལྔ་དེ་རེ་གསུངས་འདུག། ད་དེའི་ནང་ཁོངས་ནང་ལས་གཙོ་བོ་དེ་དེ་ལས་རྣམ་རྟོག་རང་གྲོལ་དུ་བཏང་ནི་དེ། འོ་ད་སེམས་སྐད་ཅིག་མའི་གི་རྒྱུན་དེ་གི་ཐོག་ལུ་རྣམ་རྟོག་གྲངས་ཀྱིས་མི་ཆོད་པ་ཅིག། དཔེར་ན་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་སེམས་ཀྱི་འཆར་སྒོ་དེ་ཉི་ཟེར་གྱི་རྡུལ་ལས་ཤིག་མང་བ་ཞིག་གདའ་སྟེ་ཟེར་གསུངས་འདུག། སེམས་ཀྱི་འཆར་སྒོ་དེ་དཔེར་ན་ཉི་མའི་ཟེར་ནང་གི་ཐལ་བ་མང་སྦེ་ཡོད། ད་དེ་ལས་ག་ཅི་འབད་དགོཔ་ཟེར་བ་ཅིན་དེ་ལ་དངོས་རྣམས་རང་མལ་དུ་ཤེས་པའི་ཇོ་བོ་རྣལ་འབྱོར་པ་འདྲ་ཡོད་དེ་ཟེར་གསུངས་འདུག་ག། དེ་ལས་ང་བཅས་ར་ད་སེམས་དེ་བཟུམ་སྦེ་དེ་ལས་ཡིད་འགྱུ་བྱེད་དེ་ལྕགས་ཀྱི་པར་བུར་བཅུག་ཀྱང་མི་ཐུབ་པ་ཞིག་གདའ་སྟེ་ཟེར་གསུངས་འདུག་ག། དེ་ལས་དེ་ལ་དྲན་པ་རང་སྟོང་དུ་ཤེས་པའི་ཇོ་བོ་རྣལ་འབྱོར་པ་འདྲ་ཡོད་དེ་ཟེར་གསུངས་འདུག་ག། དེ་ལས་ཨ་ནི་འབདཝ་ད་ང་བཅས་སེམས་ཀྱི་སྐད་ཅིག་མའི་གི་རྒྱུན་འདི་ང་ད་ཅི་ཞུ་དོ་བཟུམ་སྦེ་ཆུ་ཚོད་ག་རི་ནང་སེ་ཀེན་དེ་བ་ཏོ་ར་གནམ་མེད་ས་མེད་མགྱོགས་དྲགས་སྦེ་ད་རྣམ་རྟོག་གི་གྲངས་མ་འདྲཝ་ཅིག་ཤར་འོང་མི་འདི་རེ་རེ་བཞིན་དུ་བདུད་ཕུག་མ་བཏབ་པ་ཅིན་ཏེ་རང་གྲོལ་དུ་བཏང་ནི་འདི་ཏེ་ང་བཅས་ཉམས་ལེན་གྱི་གནད་འགག་ངོ་མ་དེ་ཨ་ནཱ་ལུ་ཐུག་པ་ཨིན་པ་འདི་ཏེ་རྫོགས་པ་ཆེན་པོ་ཚུ་ནང་ལས་དེ་སྦེ་གསུངས་ཡོད། ཕྱག་རྒྱ་ཆེན་པོ་ཚུ་ནང་ལས་དེ་སྦེ་གསུངས་ཡོད། ད་དེ་བཟུམ་སྦེ་ཏེ་ང་བཅས་ར་ཕྱག་རྒྱ་ཆེན་པོ་ཚུ་གི་སྐབས་ནང་ལུ་ཡང་དེ་ལས་ཏེ་ང་བཅས་ར་སེམས་ཉིད་ལྷན་སྐྱེས་ཀྱི་རང་ངོ་འཕྲོད་ཟེར། ད་དེ་ལས་རྣམ་རྟོག་ལྷན་སྐྱེས་ལུ་ཕར་སྣང་བ་ལྷན་སྐྱེས་དང་རྣམ་རྟོག་ལྷན་སྐྱེས་ཚུ་ལུ་དེ་ལས་རྩལ་སྦྱང་འབད་དེ་གི་སྦེ་དེ་ལས་ཏེ་སྣང་བ་ཨིན་ན་སྣང་བ་ལྷན་སྐྱེས། ད་རྣམ་རྟོག་ཨིན་ན་རྣམ་རྟོག་ལྷན་སྐྱེས། ད་ཨ་ནི་སྦེ་བཏང་སྟེ་གི་སྦེ་ཏེ་རང་གྲོལ་དུ་བཏང་དགོཔ་འདི་གསུངས། ད་ང་བཅས་ར་ཕྱག་རྒྱ་ཆེན་པོའི་གི་གདམས་ངག་ཚུ་འབད་ས་ཅིག་རུང་ཏེ་སེམས་ཉིད་ལྷན་ཅིག་སྐྱེས་པ་རང་ངོ་འཕྲོད། རྣམ་རྟོག་ལྷན་ཅིག་སྐྱེས་པ་དང་སྣང་བ་ལྷན་ཅིག་སྐྱེས་པ་ཚུ་ལུ་རྩལ་སྦྱང་སྟེ་གི་སྦེ་དོན་ངོ་མ་ལུ་སེམས་སྐད་ཅིག་མའི་གི་ཐོག་ཏུ་ལུ་དེ་ལས་རྡོ་རུས་འཕྲོད་པ་ཅིག་ང་བཅས་ར་གིས་མངོན་དུ་གྱུར། དོ་རུང་དེ་གོམས་ཤིང་འགྲོས་ཏེ་གི་སྦེ་མཐར་ཕྱིན་པ་ཅིག་ཡོད་པ་ཅིན་ཏེ་གལ་ཆེ་ཤོས་དེ་ར་ཨ་ནི་ཨིན་མས། ད་ཨ་ནི་འབདཝ་ད་ང་བཅས་ར་ཆོས་ཀྱི་རྣམ་གྲངས་ག་དེམ་ཅིག་མང་སྟེ་འབད་ས་ཅིག་རུང་སངས་རྒྱས་ཀྱི་ཆོས་ཀྱི་སྒོ་མོ་84000་ག་དེམ་ཅིག་གསུངས་ཏེ་འབད་ས་ཅིག་རུང་མཐར་ཐུག་ངོ་མ་དེ་ཨ་ནི་སེམས་ཀྱི་གནས་ལུགས་དེ་རྟོགས་ནི་གི་ཆེད་དུ་ལུ་གསུངས་ཡོད། ད་ཨ་ནི་གསང་སྔགས་ཟབ་མོའི་གི་ཟབ་ཆོས་ཁྱད་པར་ཅན་ཅིག་ལུ་བརྟེན་ཏེ་གི་སྦེ་ང་བཅས་སེམས་ཅན་རེ་རེ་བཞིན་དུ་ཤིཝ་ད་ལུ་རང་གི་རྣམ་རྟོག་དེ་ཚར་རེ་འགག་ཚར་བའི་གི་ཤུལ་མ་ལུ་ཏེ་འོད་གསལ་ཇི་ལྟ་བ་བཞིན་དུ་ཤར་འོངམ་ད་ལུ་ཨ་ནི་མངོན་དུ་གྱུར་སའི་གི་ས་གོ་ནང་ལུ་ངོ་སྤྲོད་འབད་དེ་གི་སྦེ་སངས་རྒྱས་བཅུགཔ་ཨིན་མས། ད་ཨ་ནི་ང་བཅས་ར་ཚུ་དགོ་དང་མི་དགོ་ང་བཅས་ར་ཚུ་ལྟ་ནི་ཨིན་མས་ད། དེ་འབདཝ་ད་ང་ཧེ་མ་ལས་ལོག་ཅི་ལོག་ཅི་ར་ཞུ་ཡི། ད་ལྟོ་ཡང་ཞུ་དོ། ཏེ་ང་བཅས་ར་ཆ་ཁྱབ་དགེ་བ་གཞན་དང་གཞན་ག་ར་འབད་ས་ཅིག་རུང་ཕན་ཡོན་མེདཔ་མེན། བསོད་ནམས་དཔག་ཏུ་མེད་པ་བསགས་འོང་། ཨིན་ཏེ་ར་འབད་ས་ཅིག་རུང་སངས་རྒྱས་ནི་འདི་ཁར་ལྷོདཔ་ད་ལུ་ཨ་ནི་རང་གི་སེམས་ཀྱི་སྒྲིབ་པ་དེ་ཕར་སྦྱང་སྟེ་གི་སྦེ་སེམས་ཀྱི་གནས་ལུགས་དེ་ཇི་ལྟ་བ་བཞིན་དུ་མངོན་དུ་གྱུར་པའི་དེ་གོ་བ་ཙམ་མ་ཡིན། གོ་ཡུལ་ཙམ་མ་ཡིན། ཉམས་མྱོང་ཙམ་མ་ཡིན་པ་ཞིག་ན་ཇི་ལྟ་བ་བཞིན་དུ་མངོན་དུ་གྱུར་པའི་གི་ཐོག་ལས་ཏེ་དེ་ལས་འཁོར་བ་དེ་ལས་གྲོལ་དགོཔ་ཨིནམ་འདི་ང་བཅས་ར་ག་ར་གི་ཐུགས་ལུ་ངེས་ཤེས་སྐྱེ་དགོ། ཐ་ན་ལུ་ང་བཅས་ར་དཔེ་ཆ་ལྟ་མི་ཅིག་ཨིན་ཏེ་འབད་ས་ཅིག་རུང་ད་ཐོས་བསམ་གྱི་ཤེས་རབ་ཙམ་གྱི་གོ་ཡུལ་ལུ་བརྟེན་ཞིན་ན་ད་ཨ་ནི་བཟུམ་སྦེ་འབད་ཚུགསཔ་དེ་མནོ་མི་ལེ་ཤ་ཐོན་འོང་། དེ་ལས་ང་བཅས་ར་ཉམས་ལེན་འབད་མི་ཅིག་ཨིན་ཏེ་འབད་ས་ཅིག་རུང་དེ་ལས་ང་བཅས་ར་ཉམས་ལེན་འདི་ཕར་གནད་ངོ་མ་ཁར་མ་ཕོག་པ་ཞིན་ན་ཏེ་ཐོས་བསམ་གྱི་ཤེས་རབ་ཅིག་དང་ཏེ་ཉམས་ལེན་གྱི་དེ་ལས་གོ་ཡུལ་གཉིས་ད་དེ་ལས་གཅིག་ཁར་ལུ་བསྲེས་ཏེ་གི་སྦེ་ད་ཨ་ནི་བཟུམ་སྦེ་འགྱོ་མི་ལེ་ཤ་ཐོན་འོང་། ད་ཨ་ནི་བཟུམ་འབད་ནི་འདི་གིས་ད་ང་བཅས་ར་གིས་ད་གོང་དུ་ཞུ་དོ་བཟུམ་སྦེ་གི་དེ་ལས་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་ལ་བརྟེན་པའི་གི་ཉམས་ལེན་ཁྱད་པར་ཅན་ཅིག་ཡོད་པ་ཅིན་ད་ཨ་ནི་གི་གནད་འགག་འདི་ལུ་བརྟེན་ཞིན་ན་ད་དེ་ལུ་གྲོལ་འགྱོ་ནི་ཨིན་མས།